ལགས་སོ། ད་སངས་རྒྱས་སྨན་བླ་གི་སྔགས་ཀློག་ཐངས་དེ་ག་དེ་སྦེ་ཨིན་ན་ཟེར་བའི་གི་དྲི་བ་དེ་ལོག་ཅི་ར་བཀོདཔ་ལས་བརྟེན་ཏེ་གིས་ནི་གི་ལན་དུམ་གྲ་ཅིག་ཞུ་དོ་ཅིག་འབད་བ་ཅིན། ད་དང་པ་ར་ང་བཅས་ར་འབྲུག་རྒྱལ་ཁབ་ནང་ལུ་སངས་རྒྱས་སྨན་བླ་གི་སྔགས་ཀློག་ཐངས་ད་རེས་ནངས་པ་བཟུམ་ཅིག་འབད་བ་ཅིན། ད་གྲུབ་ཐོབ་གོང་མའི་གི་ལུགས་ཨིན། ཏེ་སྒྲ་གྲགས་སྟོང་ཏེ་ཕྱི་ནང་གི་གྲུབ་མཐའ་ལུ་སྒྲོ་སྐུར་མེད་པའི་གི་དབང་དུ་ལུ་བཏང་སྟེ་གིས་ཏེ་ང་བཅས་ར་གི་སངས་རྒྱས་སྨན་བླ་གི་སྔགས་དེ་ཏདྱ་ཐཱ། ཨོཾ་བེ་ཧི་ཀ་ཛེ་ཧི་བེ་ཧི་ཀ་ཛེ་ཧི་མ་ཧཱ་བེ་ཧི་ཀ་ཛེ་ཧི་རཱ་ཛ་ས་མུཏ་ཀ་ཏེ་སྭཱ་ཧཱ་ཟེར་དེ་སྦེ་ལྷག་དོ་ཡོདཔ་ཨིན། ད་ནི་ལུ་སྐྱོན་བརྗོད་དེ་རྩ་ལས་ར་ཞུ་རྒྱུ་མེན། ཏེ་དེ་ཁྱད་པར་དུ་འཕགས་པ་ཅིག་ཨིན་ཟེར་ཞུ་ནི། ད་ད་ལྟོ་ང་གིས་ནཱ་ལུ་ཞུ་ནི་དེ་ཏེ་ད་ལྟོའི་གཞུང་ལུགས་དང་བསྟུན་ཏེ་གིས་ཏེ་ཞུ་དགོཔ་ཐོན་ཟེར། ད་དེ་དཔེར་ན་ང་བཅས་ར་གི་ཏེ་ཨེ་ཀམ་དྭེ་ཏྲཱིཎི་ཅ་ཏྭཱ་རི་པཉྩ་ཥཊ་ཟེརཝ་ད་ལུ་ཨ་ནི་ཥཊ་དེ་ཤ་ལོག་པ་ཨིན། ད་ཨ་ནི་འབདཝ་ད་ད་ཕར་རྣམ་པར་རྒྱལ་མའི་གི་སྔགས་ནང་ལུ་ད་ཥཊ་པཱ་རི་མི་ཏ་པཱ་རི་པཱུ་ར་ཎི་ཟེར་ཏེ་ཡོདཔ་ཨིན། དེ་ལས་དེ་གི་གོ་རྒྱུ་དེ་ཕ་རོལ་ཏུ་ཕྱིན་པ་དྲུག་ཡོངས་སུ་རྫོགས་མ་ཟེར་མི་དེ་ལུ་གོཝ་ཨིན། དེ་ལས་ང་བཅས་ར་གི་ཏེ་ཁེ་པཱ་རི་མི་ཏ་པཱ་རི་པཱུ་ར་ཎི་ཟེར་ལྷག་འགྱོ་བའི་སྒང་ལས་ཏེ་ཁ་འགྲེང་བུ་ཁེ་གུ་ཡར་སོང་དེ་ནམ་མཁའ་ལ་ཟེར་གོ་བ་ཡར་སོངམ་ལས་བརྟེན་ཏེ་ཁེ་པཱ་རི་མི་ཏ་པཱ་རི་པཱུ་ར་ཎི་དེ་ཏེ་ནམ་མཁའ་ལ་ཡོད་པ་ཕྱིན་པ་ཡོངས་སུ་རྫོགས་མ་ཟེར་གོ་བའི་སྒང་ལས་ཏེ་ཕྱིན་ཅི་ལོག་ཏུ་འགྱུརཝ་ལས་བརྟེན་ཏེ་གིས་ཏེ་གོ་བ་ཏེ་ལེན་མ་ཚུགསཔ་ཨིན། ད་ཨ་ནི་བཟུམ་སྦེ་ཏེ་ཥཥྚི་ཧི་ཟེར་ན་དྲུག་པ། ཥཥྚི་ཧི་ཟེར་ན་60། ད་ཨ་ནི་བཟུམ་སྦེ་མེད་སྒང་ལས་ཏེ་ཁེ་བཟོ་རུང་ཡང་མ་བཏུབ། ཏེ་ཁཥྚི་བཟོ་རུང་ཡང་མ་བཏུབ། ཁཥྚི་ཧི་བཟོ་རུང་ཡང་མ་བཏུབ་སྦེ་སྦེ་ད་ཨ་ནི་སྦེ་ཐོནམ་ཨིན། ཏེ་ད་ང་བཅས་ར་གིས་ད་ཏེ་ཞིབ་འཚོལ་འབད་དེ་གིས་བལྟཝ་ད་ད་ཤ་ལོག་པ་དེ་བྲམ་ཟེ་བི་བ་སྭ་ཝཱ་ཧ་ན་ཏེ་ཁོ་ར་གིས་ཕར་ཨ་དེ་ཡང་འདི་ནས་བསམ་པའི་ད་ཤ་ཁ་ཟེར་མི་དེ་གིས་སྦྱིན་སྲེག་མཛདཔ་ད་ཏེ་ནི་ལས་བརྟེན་ཏེ་གིས་ཏེ་ཁོ་ད་ཁོ་ར་གི་སློབ་མ་ཚུ་ལུ་ཤ་ལོག་པ་དེ་ཁ་སྦེ་ལྷག་དགོ་ཟེར་ཏེ་བྲམ་ཟེ་བི་བ་སྭ་ཝཱ་ཧ་ན་གིས་ད་ཁོ་ར་གི་མ་མཐུན་མི་གི་བྲམ་ཟེ་ཤ་ཏ་པ་ཐ་བྲཧྨ་ཟེར་མི་དེ་གི་ཕྱོགས་ལས་ཏེ་ལོགས་སུ་དགར་ནི་གི་ཆེད་དུ་ལུ་ཏེ་དེ་སྦེ་གསུངས་གསུངསམ་མ་གཏོགས་ཅིག་པ་ལུ་ཏེ་ཧིན་དུ་གི་ཆོས་ལུགས་ཀུན་ལུ་ཡང་ཏེ་ད་ཨ་ནི་ཤ་ལོག་པ་དེ་ཁ་ཟེར་སླབ་དགོ་ཟེར་ཁོང་ནང་ཕན་ཚུན་ལུ་ཡང་ཏེ་དེ་སྦེ་ཞལ་མ་འཆམ་པར་ཡོད། ད་ཨ་ནི་འབདཝ་ད་ང་བཅས་ནང་པ་ནང་ལུ་ད་གངས་ཅན་གྱི་ལྗོངས་ལུ་ཏེ་ཐུ་མི་སམ་བྷོ་ཊ་གི་སྐབས་ལུ་ཏེ་ལོག་པའི་ཡི་གེ་དྲུག་ཟེར་ཏེ་དེ་ར་སོ་སོ་སྦེ་བཤད་དེ་གི་འདུག། ཏེ་ཨ་ནི་འབདཝ་ད་ལུ་རྒྱལ་པོ་གླང་དར་མ་གི་བསྟན་པ་མ་ནུབ་པའི་གི་རིང་ལུ་ཏེ་ཏེ་ཨ་ནི་གི་ཤ་ལོག་པ་གི་རྣམ་གཞག་ཁ་སྦེ་ལྷག་དགོ་པའི་གི་ཏེ་གང་ཅི་སྦེ་ལུ་ཧེ་ཡོདཔ་བཟུམ་སྦེ་མི་མཇལ། ད་ནི་རྟིང་ཤུལ་ལས་ད་འགྲོ་མགོན་གཙང་པ་རྒྱ་རས་ཏེ་ཞིང་ལུ་ཕེབས་རནམ་ཅིག་ཁ་ལས་ད་ཨ་ནེམ་ཅིག་ཁ་ལས་ཏེ་ཤ་ལོག་པ་ཁ་ལྷག་ནི་དེ་གངས་ཅན་ལྗོངས་ལུ་ཏེ་དར་ཁྱབ་ཏེ་སོང་སོངམ་དེ་སྦེ་མཇལཝ་ཨིན་པས། ཏེ་ནི་ཏེ་ས་སྐྱ་ཁ་ཐུག་ལས་ཏེ་ཀུན་དགའ་བསོད་ནམས་གྲགས་པ་རྒྱལ་མཚན་དང་དེ་ལས་ཏེ་སྣར་ཐང་ལོ་ཙཱ་བ་ཚུ་གིས་ཏེ་སྔགས་ཀྱི་ཀློག་ཐབས་ཅིག་ཏེ་ཨ་ནི་སྦེ་བཟོ་བའི་སྒང་ལས་ཏེ་ཏེ་ཨ་ནི་སྐབས་ལས་ཏེ་ཞལ་མ་འཆམ་པར་ཡོད་ནི་དེ་གིས་ཏེ་སྔགས་ཀྱི་ཀློག་ཐབས་ཅིག་ཏེ་འགོ་བཙུགས་དེ་སྦེ་མཛད་གནང་གནངམ་ཨིན་པས། ཨིན་ཏེ་ར་འབད་རུང་ང་བཅས་ར་གི་ཀུན་མཁྱེན་པདྨ་དཀར་པོ་གིས་ཏེ་ཕི་ནང་ལུ་ཤ་ལོག་པ་དེ་ཏེ་ཁ་སྦེ་ལྷག་དགོ་པས་ཏེ་རྩ་ལས་ར་གསུངས་གསུངསམ་མེན། ཏེ་ཨ་ནི་ཕི་ནང་ལུ་ཏེ་ཁོ་གི་པོ་ཏི་དང་པོ་གི་ནང་ལུ་ར་ཤ་ལོག་པ་དེ་ཁ་གདངས་ཆ་མཐུན་ཙམ་ཏེ་ལྕེ་རྩེ་ཡ་རྐན་ལ་སྦྱར་བའི་ཏེ་ཁྱད་པར་ཅུང་ཟད་ཡོད་དོ་ཟེར་གསུངས་བཞག་པའི་སྒང་ལས་ཏེ་ལྕེ་རྩེ་ཡ་རྐན་ལ་ཅུང་ཟད་བཏེགས་པའི་གི་ཁྱད་པར་ཡོད་པའི་སྒང་ལས་ཏེ་ཤ་སྦེ་ར་མ་གཏོགས་ཁ་སྦེ་ལྷག་དགོཔ་དེ་ཏེ་གསུངས་གསུངསམ་མེན། ད་ཨ་ནི་འབད་ནི་དེ་གིས་ནི་བཟུམ་སྦེ་ར་ཞབས་དྲུང་གི་ཏེ་སྔགས་ཀྱི་ཀློག་ཐབས་ནང་ལུ་ཕར་གྱི་ཚིག་ཅོག་ར་འཐདཔ་སྦེ་ར་ཚུར་གདན་དྲངས་ཏེ་གིས་ཞབས་དྲུང་གི་སྔགས་ཀྱི་ཀློག་ཐབས་ནང་ཡང་དེ་སྦེ་ར་གསུངས་ཏེ་ར་ཡོད། ད་ཨ་ནི་འབད་ནི་དེ་གིས་ད་ལྟོའི་གཞུང་ལུགས་ལ་བསྟུན་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཨོཾ་བྷི་ཥ་ཛྱ་ཧི་བྷི་ཥ་ཛྱ་ཧི་མ་ཧཱ་བྷི་ཥ་ཛྱ་ཧི་རཱ་ཛ་ས་མུཏ་ཀ་ཏེ་སྭཱ་ཧཱ་ཟེར་ཏེ་ལྷག་དགོཔ་ཏེ་དེ་སྦེ་ར་ཐོན་འོངམ་ཨིན་པས། དེ་ལས་རྒྱབ་རྟེན་ད་ཁོ་ར་ལེགས་སྦྱར་གྱི་ལྷའི་སྐད་ལས་འབདཝ་ད་སྨན་བླ་ཟེར་འོངམ་ད་ལུ་བྷི་ཥ་ཛྱ་གུ་རུ་ཟེར་ཕར་ལུ་བཤད་འོང་མས་པ། བྷི་ཥ་ཛྱ་གུ་རུ་ཟེརཝ་ད་ཏེ་བྷི་ཥ་ཛྱ་ཟེར་མི་དེ་གིས་སྨན་གྱི་ཟེར། གུ་རུ་ཟེར་མི་དེ་གིས་བླ་མ་ཟེར་ཨ་ནི་བཤད་འོང་མས་པ། ཨ་ནི་འབདཝ་ད་ལུ་བྷི་ཥ་ཛྱ་ཧི་བྷི་ཥ་ཛྱ་ཧི་ཟེར་ཏེ་ད་ཐོན་འོང་མི་དེ་ནི་ལས་བརྟེན་ཏེ་ཨིན། ད་འདི་གི་འབྲུ་དོན་འདི་ཞུ་དགོཔ་མིན་འདུག། ད་འདི་ནང་ལུ་ད་ང་བཅས་ར་མི་མངམ་གིས་ར་རཱ་ཛ་ས་མུང་ག་ཏེ་སྭཱ་ཧཱ་ཟེར་ཏེ་ལྷག་མི་འདི་མེན་ཟེར་ཞུ་ནི། ད་རཱ་ཛ་ས་མུཏ་ག་ཏེ་སྭཱ་ཧཱ་ཟེར་ལྷག་ནི་ཨིན་ཟེར་ཏེ་ཞུ་བ་ཕུལ་དོ། ད་ཨ་ནི་ང་བཅས་ར་གི་ལེགས་སྦྱར་ལྷ་ཡི་གི་ཏེ་ཀློག་ཐབས་ད་ལྟོའི་གཞུང་ལུགས་དང་བསྟུན་ཏེ་གིས་ཞུ་བ་མ་གཏོགས་ཅིག་པ་ལུ་ད་ཨིན་ཅི་མིན་ཅི་ར་ཏེ་ད་ཨོཾ་བྷི་ཥ་ཛྱ་ཧི་བྷི་ཥ་ཛྱ་ཧི་ཟེར་ཏེ་དེ་སྦེ་ལྷག་དགོ་ཟེར་ཞུ་རྒྱུ་མེན། ད་ག་ར་ག་ཅི་ར་ཨིན་རུང་ཏེ་ནག་པོ་གི་ཏེ་གྲུབ་ཐོབ་ལུགས་ལུ་ཏེ་རྗེས་སུ་འབྲང་སྟེ་ར་ཨིན་རུང་འདྲ། ད་ བརྡ་སྤྲོད་ཀྱི་གཞུང་ལུགས་དང་བསྟུན་ཏེ་གིས་ཏེ་རྗེས་སུ་འབྲངས་ཏེ་ཨིན་རུང་འདྲ། ཏེ་ནི་ཉིད་ལུ་ཏེ་ང་གིས་ཧོམ་ལས་འདི་ཏེ་ད་སྐྱོན་བརྗོད་སྦེ་ཏེ་ག་ནི་ཞུ་རྒྱུ་མེད། ད་ང་བཅས་ར་ད་རྟེན་འབྲེལ་གྱི་དབང་དུ་ལུ་ཏེ་ད་ང་བཅས་ར་གིས་ཏེ་སངས་མ་རྒྱས་པར་ཏེ་ད་ལྟོ་གྲུབ་ཐོབ་མ་འགྱུར་བའི་གི་སྐབས་ལུ་འདི་ད་རྟེན་འབྲེལ་སྤྱི་ལུ་བལྟ་སྟེ་གིས་ཏེ་ད་ཡིག་འབྲུ་འདི་དེ་ལུ་བརྟེན་ལྷག་དགོཔ་མེན་ན་ཟེར་གྱི་ཏེ་དོགས་པ་ཅིག་འོངམ་མས། དཔེར་ན་ལུ་ང་བཅས་ར་ཕོ་བ་བྱང་ད་ལུ་ཏེ་ཧིག་ཧིག་ཟེརཝ་ད་ལུ་ཏེ་ཕོ་བ་འདི་གིས་ཏེ་དབུགས་ཐུང་ཀུ་འགྱོ། ཏེ་ཚེ་འདི་ཐུང་ཀུ་འགྱོ་བའི་གི་ཏེ་དེམ་དེམ་ཨིན། ཏེ་ཨ་ནི་འབདཝ་ད་ལུ་ཧིག་ཟེར་ཏེ་བྱང་ཚར་བའི་རྟིང་ཤུལ་ལུ་ཏེ་ཀ་ཟེརཝ་ད་ལུ་ཏེ་རང་བཞིན་གྱིས་ཀ་སླབ་པའི་སྒང་ལས་ཏེ་ཚེ་འཕྲོ་མཐུད་དེ་གིས་ཏེ་ཕར་བཞུ་ཚུགསཔ་ཨིན་ཟེར་དེ་སྦེ་བཤདཔ་ཨིན་པས། ད་ཨ་ནི་ཡང་ཅིན་མ་ཀ་ཧི་ཟེར་བའི་ཏེ་འདི་ཚིག་གོ་བསྡུར་ཏེ་གིས་སྦེ་ད་ཨ་ནི་སྦེ་འབད་དེ་ར་ཚེ་འཕྲོ་མཐུད་དེ་བཞུ་ཚུགས་ཟེར་གྱི་ཏེ་དེ་སྦེ་ཐོནམ་ཨིན་པས། ཨ་ནི་འབདཝ་ད་ལུ་ཚིག་འདི་ལུ་བརྟེན་ཏེ་ཏེ་རྟེན་འབྲེལ་གྱི་ཆོས་ཉིད་ལེ་ཤ་ར་འདུག། ད་ཨ་ནི་འབདཝ་ད་ང་བཅས་ར་གིས་མནོ་བསམ་འདི་ལེ་ཤ་ར་བཏང་དགོཔ་ཐོནམ་ཨིན་པས་ཟེར་ཏེ་དེ་སྦེ་ཞུ་བ་ཕུལ་དོ་ཟེར་ཞུ་ནི་ཨིན། བཀའ་དྲིན་ཆེ་ལགས།